ང་ཨ་རྟག་ར་སློབ་ཕྲུག་གསརཔ་ནཱ་འོངམ་ད་ལུ་འགོ་དང་པ་འོངམ་ད་ལུ་ཁྱོད་ར་གི་བེནཆ་མཱརཀ། Where you are today. Benchmarking ཤེས་ག། Benchmark means to look into yourself and see where you stand. What is your level of competence in terms of your language, in terms of your knowledge, in terms of your competence? Where do you stand? ཨ་ནི་བེནཆ་མཱརཀ་འདི་ད་རིས་ལེགས་ཤོམ་སྦེ་མནོ་བསམ་བཏང་དགོ། Because after 3 years or 4 years, if you do honors, when you graduate from this college, when you turn back, you should be able to know clearly how far you have come, how far you have learned, how far you have transformed, changed yourself for better. ཤེས་ག། Are you ready to do this? ཨ། ཁྱེད་ཆ་ཁྱབ་ཕམ་སྤུན་ཆ་འདི་ཚུ་ག་ར་རྒྱབ་ཁར་བཀོ། རྒྱབ་ཁར་བཅུག། ཏེ་ནཱ་སློབ་སྦྱོང་འབད་བར་འོང་མི་ཟེར་ཏེ་གནམ་བྱཱར་ཆརཔ་གི་ནང་ན་ལུ་ལམ་བདེ་ཏོག་ཏོ་མེད་པའི་གི་དུས་ཚོད་ལུ་དཀའཝ་སྤྱད་དེ་གི་འོང་ཡི་པ་ཏེ་སྨོ་ཤིག། ཏེ་ལ་ལུ་ཅིག་ཏི་རུ་བཏབ་སྟེ་གི་སྦེ། The sole purpose is to learn, transform, build your competence, and become a better person. That should be your goal. Yes or no? Did anybody come here to waste your life here in CLCS? ཨ་ནི་ཀི་ལིར་བཟོ་དགོ། Because some people may not even be able to define what is your role here as a student. རེ་ཛོ་ལུ་ཤཱན་འབད་དགོ། ཨ་ནི་རེ་ཛོ་ལུ་ཤཱན། You have to know what exactly you have come here for. And I don't think anybody would have come here to waste your life. Yes? You know why you are here, སྨོ. You are 100% sure why you are here. You are not here to waste your life. You are not here to waste the resources of your parents and your siblings and your relatives. Did anybody give you pocket money and said you enjoy your life and don't bother about your studies? སླབ་ཅི་ག་ག་གིས་ཡང་། མ་སླབ་པ་ཅིན། You should know that you come with great responsibility. Huge responsibility resting on your shoulder. Huge expectation from you that you will come out successful, transformed human beings. That is what is expected of you. ཧ་གོ་ཡི། ཨ། གོ་ཡི། Are you committed? Are you for it? ཨ་ནི་ད་ལྟོ་འགོ་ད་འགོ་ལས་ར་མནོ་བསམ་བཏང་དགོ། What you think is what you feel. What you feel over a period of time becomes your attitude. Your attitude continued becomes your personality. Your personality becomes your behavior. Your behavior determines your destiny. And your destiny depends on what you think today. So what are you thinking today? To waste your life or to become somebody in life? What are you thinking? Huh? You want to become somebody. ཨ་ནི་ཌི་ཊར་མི་ནེ་ཤཱན་ཨ་ནི་རེ་ཛོ་ལུ་ཤཱན་འདི་སྒྲིང་སྒྲིང་སྦེ་ཤེས་བཞག་དགོ། No matter what comes my way, I'm not going to waste my time. I'm not going to waste the resources of my parents. I'm not going to waste the resources of my government. ཟེར་ཨ་ནི་མནོ་བསམ་བཏང་དགོ་པས། Everybody must give this commitment that you want to make your time in this college meaningful, life changing. ཨ་ནི་སེམས་སྒྲིང་སྒྲིང་མནོ་དགོ། གོ་ཡི་ག། You should not be the leaf that is being drifted in the rivulet. You are not going to be the prayer flag that is being flown by the direction of the wind. You are going to be the pole. You are going to be the pebble in the rivulet. ཨ་ནི་བཟུམ་གྱི་སེམས་མནོ་བསམ་སྒྲིང་སྒྲིང་བཏང་དགོ། གོ་ཡི་ག། ཁྱོད་ག་ཅི་སྨོ་ཟེར་བ་ཅིན་ནཱ་ལུ་མི་ཚེ་ནང་ལུ་ཅིག་སྦེ་བཟའ་ནི་ཟེར་མནོ་བསམ་བཏང་སྟེ་གི་འོང་མི་མས། ཏེ་ཅིག་སྦེ་བཟའ་ནི་ཨིན་པ་ཅིན། You got to think right. You got to think positive. Only when you think positive, you'll feel positive, your attitude will be positive, your personality will be positive, your behavior will be positive, things will happen positive. ཧ་གོ་ཡི། If you don't think good, if you don't think right, your feelings will be wrong. If you think wrong, you will feel uncomfortable, you will feel disturbed. So, thinking right. ཏེ་ད་རིས་ཀྱི་ནང་ལུ་ thinking right འདི, I have come here to study. I have come here to gain knowledge. སློབ་སྦྱོང་, སློབ་སྦྱོང་, སློབ་སྦྱོང་. Clear? ད་ཀོ་རོ་ན། ཀོ་རོ་ན་འདི་ཁྱེད་ཆ་ཁྱབ་ག་ར་ཨ་ནི་ཤེས་དགོ་མས། ཀོ་རོ་ན་ད་ལྟོ་ང་བཅས་མི་དབང་མངའ་བདག་རིན་པོ་ཆེ་གི་སྐུ་ཚེ་དབང་ཐང་མཛད་པ་འཕྲིན་ལས་ལུ་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་ནང་ན་ལུ་ཀོ་ཝིཌ་19གི་ནད་ཐོབ་མི་འདི་ཚུ་ག་ར་ཕྱི་ཁ་ལས་འོང་མི་ཙང་ཙང་ཨིན། འདི་ཚུ་ཅིག་ལུ་ནད་གཞི་ཡོད་པ་ཅིན་ཁོ་ངོས་འཛིན་འབད་ཁོ་ནང་ན་བཙུགས་སྨན་བཅོས་འབད་དྲག་དོ། ཕྱི་ཁ་ནད་པའི་ཐེམ་ཏེ་ཁ་ལས་ཕར་འགྱོ་སྟེ་གིས་མེད་པས། དེ་འབདཝ་ད་ལུ་ང་བཅས་ག་དེམ་ཅིག་ཚུན་ཚོད་ནད་པའི་སྡོད་འོང་ག། ཁྲ་ཁྲ་ར་ང་བཅས་ཀྱི་གསར་ཤོག་ནང་ལས་ཕར་གནས་ཚུལ་ནང་ལས་ཕར་ག་ཅི་སླབ་མས། ཇའི་གོང་གི་ནང་ལས་ཕར་མི་ང་བཅས་འབྲུག་པའི་གི་མི་ཅིག་མར་ཨ་ནི་སྦེ་ག་ཅི་ཅིག་འབད་བར་ཡར་སོང་ནུག་ཟེར། ལོག་འོངམ་ད་ལུ་ག་ལུ་ཡང་མ་སླབ་པར་གསང་བའི་ཐོག་ལས་འོང་ནུག་ཟེར། ཏེ་རྒྱ་གར་ཁྱིམ་ཚང་རྒྱལ་ཁབ་འདི་ཚུ་ནང་ལུ་བལྟ་སྟེ་གིས་འབད་བ་ཅིན་ཏེ་ནད་གཞི་ཐོབ་མི་ས་ཡ་ས་ཡ་སྦེ་མས། ད་གཞན་ཁར་ཐག་རིང་སར་བལྟ་མི་དགོ་པས། ཇའི་གོང་དགེ་ལེགས་ཕུག་དེ་ལས་ཕར་བསམ་གྲུབ་ལྗོངས་མཁར་གྱི་ཉེ་འདབས་ཀྱི་རྒྱ་གར་གྱི་ཁྲོམ་སྡེ་འདི་ཚུ་ནང་ལས་ཕར་ད་ནད་གཞི་ཐོབ་མི་ལེ་ཤ་ཐོན་སོང་ནུག། ད་ང་བཅས་འབྲུགཔ་འདི་ཚུ་ཁེ་སང་ཆམ་ཆིམ་གྱི་དོན་ལུ་མནོ་བསམ་བཏང་སྟེ་གིས་སྦེ་མི་ལུ་ཉེན་ཁ་སྲོག་ལུ་ཉེན་ཁ་འདི་ཚུ་ལུ་མ་བལྟ་བར་འབད་ཞིན་ན་ཡ་མེད་བཙོང་སྟེ་གིས་སྦེ་འགྱོ་མི་ག་དེམ་ཅིག་ང་བཅས་གོཝ་མས། ཏེ་འདི་ཚུ་གིས་གཅིག་གིས་ཨ་ནི་སྦེ་ཁུ་སིམ་སིམ་སྦེ་མར་འགྱོ། དེ་ལས་མར་ལས་ག་ལུ་ཡང་མ་སླབ་པར་འོང་། ནད་གཞི་འདི་འབག་འོང་། དེ་ལས་ཨ་ལུ་ཨམ་སྲུ་ཨ་ལུ་ཨམ་སྲུ་གིས་དེ་ལས་མི་རེ་རེ་གིས་རེ་རེ་ནང་ལུ་དར་ཁྱབ་འབད་བའི་སྒང་ལས་ནངས་པ་གནངས་ཚེ་ང་བཅས་ཀྱི་ཉེན་ཁ་འདི་ག་ཅི་སྨོ་ཟེར་བ་ཅིན་ཨ་ནི་ལོ་ཀཱལ་ཊེ་རཱནསི་མི་ཤཱན། ལོ་ཀཱལ་ཊེ་རཱནསི་མི་ཤཱན་འདི་ང་བཅས་འགོ་བཙུགས་པ་ཅིན་དེ་ལས་ཚེར་མ་ནང་གི་མེ་བཟུམ་སྦེ་ཨིན། ཝའིལཌ་ཕ་ཡར་བཟུམ་སྦེ་ཀོན་ཊོལ་འབད་ར་མི་ཚུགས། དེ་ལས་མཱལ་ཊི་པ་ལའི་ཨིན་ཨ་ནི་འདི། རང་གི་སྲོག་ལུ་ཉེན་ཁ་ཡོད་དེ་ར་འབད་རུང་མི་སེར་འདི་ཚུ་གི་མཐའ་དོན་ལུ་དམིགས་ཏེ་གིས་སྦེ་ད་ལྟོ་རྒྱལ་ཁབ་མཐའ་དབུས་མེད་པར་ཞབས་ཀྱིས་བཅགས་ཏེ་གིས་སྦེ་གཟིགས་སྐོར་གནང་སྟེ་གིས་སྦེ་ཕར་གྱི་གནས་སྟངས་འདི་ཚུ་ག་དེ་སྦེ་ཡོད་ག། གྲ་སྒྲིག་ལེགས་ཤོམ་ཡོད་ག་མེད་ག། ད་གཟིགས་རྟོག་གནང་དགོ་མི་རྒྱུ་མཚན་འདི་ར་ཨ་ནི། ད་ང་བཅས་རྒྱལ་ཁབ་ནང་ལུ་སྟབས་མ་བདེཝ་ཐོན་མ་བཅུག་གེ་ཟེར། ཏེ་མི་དབང་མངའ་བདག་རིན་པོ་ཆེ་བཟུམ་ཅིག་གིས་ཏེ་ཨ་ནེམ་ཅིག་དཀའཝ་སྤྱད་ཚུགསཔ་ད་ལུ་ང་བཅས་མི་རེ་རེ་བཞིན་དུ་གིས་ཨ་ནི་གཟུགས་འདི་རང་གིས་རང་བདག་འཛིན་འབད་མ་ཚུགསཔ་མི་འོང་མེན་ན། བདག་འཛིན་འཐབ་མི་ཚུགས། ཚུགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་ཁ་རས་འདི་མེད་པ་ཅིན་དེ་ལས་ག་ཅི་འབད་རུང་བློ་ཅིག་སླབ་སྟེ་ར་འབད་རུང་ཨ་ནི་སྦེ་འབདཝ་ད་ལུ་ཏེ་གཅིག་གིས་གཅིག་འགོས་སྦེ་ཉེན་ཁ་འདི་ཨ་ནི། དེ་འབདཝ་ད་ཁྱོད་སླབ་ནི་མས་ནཱ་ལུ་འདི་ཀོ་ཝིཌ་19མིན་འདུག་མེན་ན་ཟེར། ཀོ་ཝིཌ་19མེད་ད་ལྟོ་འདི། དེ་འབདཝ་ད་ལུ་ད་ལྟོ་ཨ་ནི་འབད་དགོ་མི་འདི་ང་བཅས་སེམས་ལུ་སྦྱང་བ་བཙུགས་ནི་གི་དོན་ལུ་ཨིན། ལང་ཤོར་བཟོ་ནི་གི་དོན་ལུ་ཨིན། ནངས་པ་གནངས་ཚེ་ངོ་མ་གནས་སྟངས་སྟབས་མ་བདེཝ་ཐོན་པའི་གི་ནམ་དུས་ནང་ལུ་བརྗེད་སོང་པ་ཅིན་ཏེ you are finished. Not only you finish, everybody is finished. ད་ཨ་ནི་འབད་ནི་འདི་གིས་ནད་མ་འོངམ་ལས་ཤེས་པས་སྨོ་ཤིག། ད་ཨ་ནི་ཏེ་ད་ལྟོ་ལས་ར་ང་བཅས་བཅའ་སྒྲིག་རྐྱབ་དགོ་པས། སྦྱང་བ་ཚུད་དགོ་པས། ཧེ་བིཊ་བཟོ་དགོ་པས་ཨ་ནི་འདི། ཏེ་ལ་ལུ་ཅིག་གིས་སླབ་མས། ཨ་ནི་འདི་འབདཝ་ད་ལུ་ང་བཅས་གནམ་མེད་ས་མེད་ཧིང་སུབ་སྟེ་གིས་སྦེ་ཏེ་ནཱ་མི་སྡོད་ཟེར་མས། ཏེ་ཨ་ནི་ཁ་རས་རྐྱབ་སྟེ་གིས་མ་སྡོད་པ་ཅིན་ཏེ་ནངས་པ་གནངས་ཚེ་ནད་གཞི་ཐོབ་སྟེ་གིས་ཤི་ནི་བ་འདི་ཁ་རས་རྐྱབ་སྟེ་གིས་ཨ་ཙི་ཅིག་སྟབས་མ་བདེཝ་འདི་མི་དྲག་ག་ཟེར། Which one is more beneficial? To die of COVID or not to die because of COVID, because you are following the protocols? ཨ་ནི་མས་གོ་ཡི་གོ་ཤིག། ད་ད་ལས་ཕར་ཁྱོད་ཁ་ཙ་ནཱ་འོངམ་ཅིག་ཨ་ཕ་གན་རྒྱ་ཅིག་རྐྱབ་སྟེ་ཡོད་མེན་ན། གན་རྒྱ་ནང་ལུ་ག་ཅི་ཡོད། ཁ་རས་རྐྱབ་ནི་ཟེར། ལགཔ་འཁྱུ་ནི་ཟེར། དེ་ལས་དོན་དག་ག་ནི་ཡང་མེད་པར་དཔུང་འཛོམས་མི་འབད་ནི་ཟེར་ཡོད་པ། སོ་ཨ་ནི་གན་རྒྱ་འདི་རྐྱབ་མི་འདི་ར་ཏེ་ང་བཅས་ནཱ་འབྲུག་གཞུང་གིས་ང་བཅས་མཐོ་རིམ་སློབ་གྲྭ་འདི་ཚུ་ནང་ལུ་འདི་ད་ག་ར་མནོ་ཤེས་མི་གི་ཨ་ལུ་ཨིན། མེ་བཏགས་བཏགསཔ་ཨིན། ལ་ལུ་ཅིག་ཨ་ལུ་གཉིས་གསུམ་ཅིག་གི་ཨ་པ། ལ་ལུ་ཅིག་ཨ་ལུ་གཉིས་གསུམ་ཅིག་གི་ཨའི་ཡང་ཡོདཔ་འོང་ནཱ་ལུ། ལ་ལུ་ཅིག་མེ་མེ་ཨ་བི་ཡང་ཡར་སོངམ་འོང་ག་མི་ཤེས། སོ་ཨ་ནི་འབདཝ་ད་ལུ་མནོ་བསམ་བཏང་ཤེས་མི་དྲན་པ་ཁུག་མི་ཨིན་ཟེར་སླབ་ཞིནམ་ལས་དེ་ལས་ང་བཅས་གཞུང་གི་ལམ་ལུགས་གསོ་བའི་ལྷན་ཁག་གི་ལམ་སྟོན་འདི་ཚུ་ག་ར་སེམས་ལུ་བཅག་བསྐྱེད་དེ་གིས་སྦེ་ད་ཕོ་ལོ་འབད་ཚུགས་ཟེར་ཨ་ནི་བློ་གཏད་དགོ། དེ་ལས་ང་བཅས་མཐོ་རིམ་སློབ་གྲྭ་འདི་ཚུ་སྒོ་ཕྱེ་མི་འདི་ཨ་ནི། འདི་མེན་པར་ཁྱེད་ཆ་ཁྱབ་ད་ཨ་ལུ་ཆུང་ཀུ་བཟུམ་སྦེ་བརྗེད་སོ་ཡི་ལོ། དེ་ལས་བུང་ནེམ་ནང་ག་ཅི་ལོ་སྟབས་མི་བདེ་ལོ་ཟེར་སྦེ་ཁྱེད་ཀྱིས་ཨ་ནི་ཁ་རས་འདི་མ་རྐྱབ་ནེམ་འབད་བ་ཅིན་དེ་ལས་ནཱ་གཞུང་གིས་གནང་བ་མེད། ཨ་ནི་བཟུམ་འབད་ནི་གི་ཏེ་ཨ་ནི་འབད་ནི་དེ་གིས་ད་ད་རིས་ལས་ཕར in the public space, public space ཟེར་གོང་ལས any space that you are not alone. Any space that you are not alone is a public space. Public space གི་ definition འདི་ག་ཅི་སྨོ། When you come out into the open, where you are not alone, this is public space. སྨོ་ཤིག། So wherever you come into the public space, wherever you are not alone, you have to be with the mask. Clear? ཡ་ཞིང་ཁམས་ནང་བཞུགས་མི་འདི་ཚུ་ཡང་ཨིན་མས། You have to be with the mask all the time. ཁྱོད་ར་རྐྱངམ་ཅིག་ལམ་བདའ་འདི་ཁྱོད་ར་རྐྱངམ་ཅིག་འབད་བ་ཅིན་we will not insist. དེ་འབདཝ་ད་ལུ་མི་གཉིས་མི་གསུམ་ཁ་རས་མ་རྐྱབ་པ་ཅིན་གཞན་མི་སློབ་དཔོན་འདི་ཚུ་གིས་གསུངས། ང་གིས་འདི་བཀོ་མི་བཞག། ཨ་ནི་མ་ཧེ་མི་འདི་ཧེ་མ་ར་སླབ་དགོ། ཨ་ནི་སོ་ང་གིས་ཁྱེད་ཆ་ཁྱབ་ཨ་ནི་ཁ་རས་མ་རྐྱབ་པར་ལམ་བདའ་འདི་མཐོང་པ་ཅིན་ཏེ་ང་བཀོ་མི་བཞག། རོགས་ཀྱི་དོན་དག་ལུ་རྐྱངམ་ཅིག་མེན། This is for everybody's well-being. This is for everybody's safety. གོ་ཡི། ཏེ་ལ་ལུ་ཅིག་གིས་ཁ་རས་འདི་མི་རྐྱབ། ཏེ་ང་མཐོངམ་ད་ར་ང་ཀོ་རོ་ན་བཱའི་རཱསི་བཟུམ་སྦེ་ང་མཐོངམ་ད་མཐོངམ་ད་ར་ཨ་ནི་སྦེ་འབད། ང་མཐོངམ་ད་མཐོངམ་ད་ར་ཨ་ནི་སྦེ་འབད་ནི་ཡོད། ང་ཀོ་རོ་ན་མེན། ང་ལུ་མེད་ཀོ་རོ་ན། ང་ལས་འདྲོག་མི་དགོ། དེ་འབདཝ་ད་ལུ you are supposed to be on the, you know, with the mask all the time. གོ་ཡི་ག། ད་མ་ཧེ་མི་འདི་ཧེ་མ་ར་སླབ་བཞག་པས་ད། ཏེ་ནངས་པ་གནངས་ཚེ་ཁྱོད་ཨ་ནི་མཱསཀ་མེད་པ་ཅིན, then, you know, I don't want you to be in a, you know, awkward situation. Don't give me that opportunity to put you into that awkward situation. མ་ཧེ་མི་འདི་ཧེ་མ་ར་སླབ་བཞག་དགོ། གོ་ཡི་ག། ལགཔ་འཁྱུ་ནི། ང་བཅས་འབྲུགཔ་འདི་ཚུ་འདི་ལགཔ་འཁྱུ་ནི་གི་སྦྱང་བ་མེད་པ། ང་བཅས་ལགཔ་འདི་ཨ་ནི་འཛམ་བུ་གླིང་ནང་ལུ the dirtiest part of your body. ཁྱོད་མནོ་དོ། ངེའི་ལགཔ་འདི་ཧིང་སངས་ས་ཨིན། ཁྱོད་ཀྱི་ལགཔ་འདི་ཧིང་སངས་ས་མེད། ཁྱོད་སྦག་སྦག་ཉོ་དགོ། ཁའི་ནི་ཉོ་དགོ། ཆང་ཏམ་ཁུ་ཉོ་དགོ། ཅོག་ལེཊ་ཉོ་དགོ། ཝའི་ཝའི་ཉོ་དགོ། ཏེ་ཉོཝ་ད་ལུ་ཏི་རུ། ཨ་ནི་ཏི་རུ་འདི་ཨ་ནི་འཛམ་བུ་གླིང་ནང་ལུ་མི་གནམ་མེད་ས་མེད་གཙང་སྦྲ་དང་ལྡན་པ་ཨིན་ཟེར་སླབ་སྟེ་ར་འབད་རུང་ཨ་ཝ་ནང་ལུ་ཏི་རུ་བརྒྱ་ལོག་ཅིག་ཡོད་པ་ཅིན་བཙོག་མི་ག་ཡང་མེད། ཨ་ནི་འདི་འཐུང་ཨ་ནི་འདི། གཞན་མི་འདི་ཚུ་བཙོག་པ་ཨིན་ཟེར་ཁྱིམ་གྱི་ནང་ན་ར་མི་བཙུགས། དེ་འབདཝ་ད་ཏི་རུ་འདི་ཐོབ་པ་ཅིན་ཆུ་བཤལ་ཅིག་རྐྱབ་སྦེ་ཨ་ནཱ་ར་བཙུགས། So we come into contact, our hands come into contact with so many dirty things. ཧ་གོ་ཡི། And you touch many spots, from the doorknobs, door handles, ག་ཏེ་ལས་ཐོབ། ཌའི་ནིང་ཊེ་བཱལ་ནང་ལས་ཐོབ། ཁྱོད་ཀྱི་ཀི་ལཱསི་རུམ་ཊེ་བཱལ་ནང་ལས་ཡང་ཐོབ། རྐང་ཁྲི་ནང་ལས་ཡང་ཐོབ། སོ་ཨ་ནི་འབད་ནི་གི་for safety measure ལགཔ་འཁྱུ་ནི་གི་སྦྱང་བ། ཀོ་བིཌ་19རྐྱངམ་ཅིག་མེན། ཨ་ནི་འདི it's always a good habit. ཧེ་མ་ལས་ར་སླབ་སྟེ་གི་ཡོད། ལགཔ་འཁྱུ་དགོ་ལགཔ་འཁྱུ་དགོ་ཟེར། ཀོ་བིཌ་19མ་ཐོན་པའི་གི་ཧེ་མ་ལས་ར་སི་ཀུལ་ནང་ལས་ཕར་ཡང་ལགཔ་འཁྱུ་ཐངས་ག་དེ་སྦེ་ཨིན་ན་སྟོན་ཏེ་གི་ཡོད་མེན་ན། Why? Because that's always healthy, safe. ད་རིས་COVID-19 is a lesson for everybody. ཨ་ནི་འབད་ནི་དེ་གིས་ང་བཅས་ལགཔ་འཁྱུ་ནི་འདི། ཏེ་ལགཔ་འཁྱུ་ནི་གི་ས་གོ་ཐེམ་ཐེ་ཁ་ལས་ཡོད། ཆབ་གསང་ནང་ལུ་འདི་ལོས་ཅང་ལམ་བདའ་འདི་ཡང་ཡོད། ཀེམ་པཱས་ནང་ན་ལུ་འཛུལཝ་ད་ལུ་ཨེན་ཊེ་རེནསི་ག་ཏེ་ཡོད་ས་ལས་ཕར་ཡོད་འཁྱུ། འཁྱུ་དགོ། ཏེ་མར་ཉལ་ཁྱིམ་ནང་ཡོད། ཕྱི་ཁ་ལས་ཕར་ཡོད། ཨ་ནི་འབད་ནི་དེ་གིས་ཉིནམ་གཅིག་ནང་ལུ་ལགཔ་འདི་ག་དེ་མང་མང་ག་དེ་མང་མང་གོ་ཡི་ག། No handshakes, no hugging, no exchange of plates and mugs. རང་སོ་སོ་གི་ཅ་ལ་རང་སོ་སོ་བདག་འཛིན་འཐབ་ནི། ཆུ་ཆུ། གཅིག་ཁར་རུབ་ཟ་ནི་གི་འདི་མེད། མ་པ་ད་ལྟོ་འདི་ཁྱེད་ཆ་ཁྱབ་ག་ར་ཐེམ་ཐེ་ཁ་ལས་ཕར་འོང་ནི་འདི་གིས་ད་ལྟོ་འཇིགས་རི་དོས་མ་འགྱོ་འོང་པ། ནངས་པ་གནངས་ཚེ་དྲོད་ག་བཏང་སྟེ་འཇིགས་རི་དོས་འགྱོ་བའི་སྒང་ལས་དེ་ལས་ཐ་ལི་ཅིག་ནང་ལས་རུབ་སྟེ་གི་ཟ་ནི་གི་ནེམ་ཅིག་ཡང་ཡོད། ད་འདི་ཚུ་འདི་ད་རིས་ཀྱི་ནང་ལུ་འདི་ not allowed. གོ་ཡི་གོ་ཤིག། དེ་ལས་ To the extent possible, ཨ་ནི་བོ་ཌི་ཌིས་ཊེན་སིང་འདི་མེན་ཊེན་འབད། དཔུང་འཛོམས་མ་འབད། Don't touch each other's body to the extent possible. Because you never know. This one person comes in contact with so many hundreds of people. ཁྱོད་མར་ཚོང་ཁང་ནང་ལུ་འགྱོཝ་ད་ལུ་ཨ་ཕི་ཚོང་ཁང་ནང་ལུ་མི་ཕྱདཔ་མས། ཨ་ནི་མི་འདི་ཏེ་ཀྲོང་གསར་ལས་འོངམ་མས། གླང་ཐལ་ལས་འོངམ་མས། ཐིམ་ཕུག་ལས་འོངམ་མས། ག་ཏེ་ལས་འོངམ་མས། ཁོ་ར་ཐིམ་ཕུག་དང་གླང་ཐལ་དང་གི་མི་དང་མ་ཕྱད་དེ་ར་འབད་རུང་ཁོ་ཨ་ནི་ད་ནཱ་ཕར་ཚུར་གྱི་མི་དང་ཕྱད་ཕྱདཔ་འོངམ་ཏེ། ནཱ་ཕར་ཚུར་གྱི་མི་རོགས་ཕྱི་ཁ་གི་མི་དང་ཕྱད་ཕྱདཔ་འོངམ་ཏེ། Anybody can be a source of infection. ཨ་ནི་འབད་ནི་དེ་གིས་ད་རིས་ཀྱི་ནང་ལུ་འདི་ང་བཅས་དོགས་པ་ཟ་དགོཔ་ཨིན། ཁོ་ལུ་མི་འོང་ག་ཟེར། ཁོ་ལུ་མི་འོང་ག། མོ་ལུ་མི་འོང་ག་ཟེར་དོགས་པ། ཏེ་དོགས་པ་ཟེརཝ་ད་ཁྱེད་ལ་ལུ་ཅིག་མནོ་དོ། ནང་པ་གི་ཆོས་ནང་ལུ་དོགས་པ་ཟ་ནི་མེད་མེན་ན་ཟེར། དོགས་པ་ཟ་བཏུབ། དེ་འབདཝ་ད་ལུ་དོགས་པ་ཟ་སྟེ་གི་སྦེ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་སྐྱེ་བ་ཅིན་མ་བཏུབ་པས། ནད་གཞི་མེད་ག་སྨོ་ཟེར་དོགས་པ་ཟ་སྟེ་གི་སྦེ་སྙིང་རྗེ་སྐྱེ་བ་ཅིན་དོགས་པ་ལུ་མ་བཏུབ་མེད། འོ་གོ་ཤིག། དོགས་པ་ཟེར་མི་འདི་ག་ཅི་སྨོ། ཁོ་གིས་ང་ལུ་བཀྲ་མ་ཤིསཔ་ཅིག་མི་འབད་ག། ཁོ་ང་མི་ཤེས་ར་མེད་ཟེར་བ་ཅིན་དེ་མ་བཏུབ་པས། ནད་གཞི་མི་འོང་ག་སྨོ་ཟེར། ངེའི་ཆ་རོགས་ཇིག་རི་དོས་ཨིན། ཁྱོད་ལུ་ནད་གཞི་ཅིག་མི་འོང་ག་སྨོ་ཟེར། ཁྱོད་ད་རིས་མི་ལེ་ཤ་དང་ཕྱད་ཕྱདཔ་འོང་ཟེར། ཉེན་ཁ་ཡོདཔ་ཤེས་དགོ་པ། སོ་ཨ་ནི་ཨིན་པ་ཅིན་ཏེ་ཌིས་ཊེནསི། ཏེ་ཅ་ལ་འདི་ཚུ་ནེམ་ཡར་དང་མར་འབད་དེ་ར་འབད་རུང་ལགཔ་འདི་ཁྲེ་ཁྲེ་ར་ལགཔ་འཁྱུ་སྦེ་འབད་བ་ཅིན་ཅེན་འདི་ཆདཔ་མས་པ་ཏེ། དེ་མེན་པ་ཅིན་ཏེ་གཅིག་གིས་གཅིག་ལུ་འགོས། གཅིག་གིས་གཅིག་ལུ་འགོས། གཅིག་གིས་གཅིག་ལུ་འགོས་འབདཝ་ད་ལུ་དེ་ལས་ like forest fire, it will spread. Are you willing to do this much? Huh? ད་ནངས་པ་ལས་ཁྱོད་ཆ་ཁྱབ་ཀྱི་སེ་ཤཱན་ཡོད་པས། ཁྱོད་ཆ་ཁྱབ་སློབ་ཕྲུག་ཨིན་སྨོ་ཤིག། སློབ་ཕྲུག་ནོར་རྫིཔ་མེན་མེན་ན། ནོར་རྫིཔ་ཨིན་པ་ཅིན་ཧེམ་ཅོ་ནང་ལུ་གྱི་ཅུང་ཅིག་ཨོལ་ལྐོག་ནང་ལུ་ཐགཔ་ཅིག་བཏགས་སྦེ་འོང་པ་བཏུབ། སློབ་ཕྲུག་ཅིག་འབད་བ་ལས་བརྟེན་ཏེ་གྱི་ཅུང་ཡང་བཏགས་ནི་མེད། ཐགཔ་ཡང་འབག་ནི་མེད། དེ་འབདཝ་ད་ལུ་ལག་པ་ལུ་ག་ཅི་འབག་དགོ། སྨྱུ་གུ་དང་འབྲི་དེབ། སློབ་ཕྲུག་གི་ལག་ཆ་འདི་ཨ་ནི། That's the weapon with which you can fight the world. As a student, ཕོརམ་ཕིལ་ཨཔ་རྐྱབ་ད་ལུ་ཝའི་ཆ་རོགས་ནཱ་ལུ་པེན་མ་སླབ་སྨོ། ཁྱོད་ཀྱིས་པེན་མེད་ག་ཟེར་བ་ཅིན་ང་སྦོ་ལོགས་ཁར་ཡོད་པ་ཅིན་ང་ཀོ་ཏོ་བཏང་ཅི་འོང་མས། ལྟོ་ཨ་ཟེར། རང་སློབ་སྦྱོང་འབད་མི་མི་ཅིག་འབད་བ་ལས་བརྟེན་ཏེ་གིས་ཧེམ་ཅོ་ནང་ལས་པེན་འཐེན་ཆོག་ཆོག། ཧེམ་ཅོ་ནང་ལས་ཤོག་གུ་འདྲ་དུམ་ཅིག་འཐེན་ཆོག་ཆོག་སྦེ་བཞག་དགོ། ད་འདི་ད་ལས་ཕར་ཨ་ནི་བཟུམ་གྱི་ལེག་ཅར་སི་རིསི་ཡོད། ཕྱི་ཁ་ལས་མགྱོནམ་འོངམ་ད་ལུ་ནཱ་ལུ་ལེག་ཅརསི་བཏང་ནི་ཡོད། ཏེ་ཨ་ནཱ་ལུ་ནོར་རྫིཔ་བཟུམ་སྦེ་སྡོད་སྦེ་སྡོད་ནི་གི་མེན། གཞན་དེ་ཅིག་འདི་ད་རིས་ཡང་ཁྱོད་ལུ་སེ་ཤཱན་ཡོད་ཟེར་འབད་ནི་དེ་གིས་ནོར་རྫིཔ་མེན་པ་ཅིན་འདི་ཤོག་གུ་དང་པེན་འབག་འོང་དགོཔ་ཨིན། པེན་ཡོད་མི་ལགཔ་ཡར་འཐུ་ཤིག། ཨ་ནི་སྟོན་ཤིག། ཨ་ནི་སྦེ་ལགཔ་འཐུ་བ་གིས་མི་བཏུབ། པེན་སྟོན་ཤིག། ལགཔ་འདི་ག་ར་གིས་འཐུ་འོང་པ། ལགཔ་མེད་མི་ནང་མི་འོང་། ཨ་ནཱ། སོ། ལ་ལུ་ཅིག་ལུ་མིན་འདུག་གོ་ཤིག། ཏེ་ནོར་རྫིཔ་ཨིན་ན་ཁྱོད་ཆ་ཁྱབ། ཏེ་ནངས་པ་ལས་པེན་པེ་པར་ཨ་རྟག་ར་ལག་ཆ་འདི་ཨ་ནི། This is your weapon. And with this weapon, you have to fight the world. གོ་ཡི། And this will give you empowerment. ནངས་པ་ལས་ནམ་ར་འབད་རུང་, as a student, you have to be all the time associated with a pen and with a piece of paper. All the time. ལག་པ་ལུ་འབྲི་ནི་མེན་མས། ཤོག་གུ་གུ་འབྲི་ནི། ཏེ་ནངས་པ་ལས་འདི་ང་བཅས་ཀྱི་ 1 week orientation ཡོད། ཝེ་ལིའུསི་གི་ནེམ་ཡོད། སོ་ཨ་ནི་འབདཝ་ད་ལུ་ you have to come with pen and paper. གོ་ཡི། Everybody? ནཱ་མེད་མི་ག་ཡོད། ལགཔ་ཡར་འཐུ་ཤིག། མེད་མི། ག་ར་ཡོད་ག་ནཱ། མེད་མི་འདི་ཚུ་ལགཔ་ཡར་འཐུ་ཤིག། མེད་མི་མེདཔ་འདྲས། ཏེ་ནངས་པ་ག་ར་ལྟོ་གོ་ཤིག། ཡར་ཞིང་ཁམས་ནང་བཞུགས་མི་འདི་ཚུ་ཡང་ pen and paper. ནངས་པ་ཨེནཌ་ཁ་རས། སེམས་ལང་ཤོར་ཐལ་ཏེ་གི་སྦེ་ཇ་ལམ་ཁྲེ་ཁྲེ་ཆང་ཨ་ཙི་རེ་འཐུང་། འཕྲལ་འཕྲལ་སྨྱོ་རྫས་ལག་ལེན་འཐབ་སྟེ་གི་ཡོདཔ་མ་གཏོགས་ཆང་མེད་པ་ཅིན་མ་ཆགས་མི། སྨྱོ་རྫས་མེད་པ་ཅིན་ཨ་ནི་སྦེ་འབད་མི། ཧེ་མ་མི་ཅིག་ཌོག་ཊར་འབད་སར་འགྱོ་འགྱོཝ་མས། ལགཔ་ཨ་ནི་སྦེ་བདའ་སྟེ་ལོག་པ། ཏེ་ཌོག་ཊར་སླབ་སླབ་མས། "Oh, you must be drinking a lot" ཟེར་སླབ་ད་ལུ་ཁོ་གི་ལན་འདི་ག་ཅི་མས་ཟེར་བ་ཅིན། "No, I spill most of them" ཟེར་མས་ལོ། ཕོརཔ་འདི་ཧ་ལམ་སྟོངམ་ཐོན་དོ་ཡོདཔ་མས་པ། དར་ཤི་རྐྱབ་འབདཝ་ད་ཁོ་འཐུང་ནི་གནམ་མེད་ས་མེད་མི་ཐོབ་དོ་ཡོདཔ་མས་པ། So, "No, I spill most of the time." ལ་ལུ་ཅིག་ཌི་པེན་ཌེནཊ་ཐལཝ་ད་ལུ་ཨ་ནི་བཟུམ་གྱི་ཡོདཔ་སྨོ་སི་ཅུ་ཨེ་ཤཱན། ཨ་ནི་འདི་མེདཔ་འོང་ཟེར་ར་ཨིན། ཡོད་པ་ཅིན། If you are dependent on substance, if you are dependent on any kind of substance, you should let us know. ང་བཅས་ལུ་སླབ་དགོ། བཏོན་བཏང་ནི་གི་མེན། We want to help you. གསང་བཞག་ནི་གི་མེན། Because ཁྱོད་སྨྱོ་རྫས་ལག་ལེན་འཐབ་སྟེ་གི་ཡོད། དེ་ལས་ཆང་གི་རང་དབང་ལུ་ཐལ་ཏེ་གི་ཡོད་པ་ཅིན། You cannot study. That's true. That's quite for sure. You cannot study. Because your mind is unsettled. Your mind is not fit. You cannot concentrate. ཏེ་སློབ་སྦྱོང་ག་དེ་སྦེ་འབད་ནི། ཏེ་ཁྱོད་ད་ལྟོ་སི་ཀུལ་ནང་ལུ་སློབ་སྦྱོང་འབད་མི་འདི་ནཱ་ལྷོད་པའི་སྒང་ལས་རིག་གཞུང་མཐོ་རིམ་སློབ་གྲྭ་ཨིན། ཆོས་ཚན་འདི་ཚུ་ཊེཀ་ནི་ཀཱལ་སབ་ཇེཀཊསི་ཨིན། You got to, you know, keep your mind so fresh and charged. But if you are dependent on substance, you cannot. So ཨ་ནི་འབད་ནི་འདི་གིས་ཆང་གི་དབང་ལུ་ཐལ་དོ་བཟུམ་ཆང་མེད་པ་ཅིན་མ་ཆགས་མི་ཡོད་པ་ཅིན་ང་ལུ་མགུ་ད་གུ་ལས་ར་ང་ལུ་སླབ། སྨྱོ་རྫས་ནང་ལུ་ཤུགས་ཐལ་སོ་ཅིག་ཡོད་པ་ཅིན་མགུ་ད་གུ་ལས་ར་ང་བཅས་སླབ། དེ་མེན་པར་ནངས་པ་གནངས་ཚེ་ཁྱོད་བདག་འཛིན་སྦེ་བཀྲ་མ་ཤིསཔ་ཅིག་འབད་འབད་འབད་བ་ཅིན་ང་བཅས་ནཱ་ལས་བཏོན་བཏངམ་ད་ལུ། It's not going to be good for either of us. ཁྱོད་ཆ་ཁྱབ་ལུ་ཕན་མི་ཐོགས། ང་བཅས་སློབ་དཔོན་འདི་ཚུ་ལུ་ཕན་མི་ཐོགས། ག་ལུ་ཡང་ཕན་མི་ཐོགས། དེ་འབདཝ་ད་ཁྱོད་ཀྱིས་ད་ལྟོ་ང་བཅས་ལུ་སླབ་པ་ཅིན། We will find out how to help you. ཧ་གོ་ཡི་ག། ད་སྙིང་རྗེ་སྙིང་རྗེ་སྙིང་རྗེ་སྒོམ་དགོ་ང་བཅས། སྙིང་རྗེ་ཟེར་མི་འདི་ག་ཅི་སྨོ། ཀོམ་པེ་ཤཱན་སྨོ། ཨིང་ལིཤ་ནང་ལུ་ཀོམ་པེ་ཤཱན། ང་བཅས་འབྲུག་པའི་གི་སྙིང་རྗེ་འདི་མིས་པླེསཌ་ཀོམ་པེ་ཤཱན་ཟེར་སླབ་ཨིན། སྙིང་རྗེ་སྒོམ་དགོ་ས་ལུ་སྙིང་རྗེ་མི་སྒོམ། སྙིང་རྗེ་སྒོམ་མ་དགོ་ས་ལུ་སྙིང་རྗེ་སྒོམ་མི་ང་བཅས་འབྲུགཔ་འདི་ཚུ་གིས། ཁྱོད་ལུ་སྙིང་རྗེ་ཡོད་ཟེར་བ་ཅིན། གོ་ཡི་ག། ནཱ་ཉན་ཤིག་ནཱ་ཉན་ཤིག། ཁྱོད་ལུ་སྙིང་རྗེ་ཡོད་ཟེར་བ་ཅིན། སྙིང་རྗེ་ཟེར་མི་འདི་ག་ཅི་སྨོ། ཨ་ནི་མི་འདི་ལུ་སྟབས་མ་བདེཝ་ཅིག་འདུག། སྟབས་མ་བདེཝ་འདི་སྟབས་བདེཝ་བཟོ་དགོ་པས་ཟེར་བ་ཅིན་སྙིང་རྗེ་ཨིན། ཁྱོད་ཀྱི་ཆ་རོགས་འདི་ཆང་ལུ་སྤྱོད་མི་འདི་ཨིན་མས། ཆང་གི་རང་དབང་ལུ་ཐལ་འདི་ཨིན་མས། ཁྱོད་ལུ་སྙིང་རྗེ་ཡོད་པ་ཅིན་ནངས་པ་ང་འབད་སར་འོང་སྦེ་སླབ་དགོ། ངེའི་ཆ་རོགས་སྒྲོལ་མ་འདི་ཆང་ཌི་པེན་ཌེནཊ་ཨིན་མས་ཟེར། ངེའི་ཆ་རོགས་རྡོ་རྗེ་འདི་ཆང་ཨིན་མས་ཟེར། ངེའི་ཆ་རོགས་པདྨ་འདི་སྨྱོ་རྫས་ལག་ལེན་འཐབ་མས་ཟེར་ང་ཁྱོད་ལུ་སླབ་པ་ཅིན། Then I will talk to the person. ཁྱོད་ཀྱི་སྙིང་རྗེ་འདི་ཨ་ནི་ཨིན་མས། མ་གཏོགས་ད་ཁྱད་མེད་ཟེར་བ་ཅིན་སྙིང་རྗེ་མེན། ཧ་གོ་ཡི། ཏེ་སྙིང་རྗེ་ཡོད་ཟེར་བ་ཅིན། You be the solution. Don't try to accelerate the problem. You be the solution. Solution for yourself as well as solution for others. སྙིང་རྗེ་ཟེར་བ་ཅིན། You are looking for solution. Otherwise, if you are just compounding the problem, you may assume that is སྙིང་རྗེ, but that is not སྙིང་རྗེ. You will be responsible for whatever happens to this person. Because when you had that opportunity to correct somebody, you did not. So you will be responsible. Morally responsible, not legally. Morally responsible. But if you, because of you, if you change somebody's life, if you transform somebody's life, if you make a difference in somebody's life, that is compassion. ཧ་གོ་ཡི། Compassion means that you are being a solution to a problem. ཨ་ནི་འབད་ནི་དེ་གིས་སྙིང་རྗེ་ཡོད་ཟེར་བ་ཅིན་ཁ་རས་དམར་པོ་མི་འདི་ལུ་སླབ་ཤིག། ཁ་རས་རྐྱབ་ཟེར། སྙིང་རྗེ་ཡོད་ཟེར་བ་ཅིན་ཆང་འཐུང་མི་འདི་ཚུ་ང་བཅས་འབད་སར་ཞུ་ལོང་མེན། ག་ཅི་སྦེ་སྨོ། ང་བཅས་ཀྱིས་བཏོན་བཏང་ནི་ཡང་མེན། ཚོད་ལྟ་བཏང་ནི་ཡང་མེན། དྲང་ནི་གི་ཡང་མེན། We'll make an attempt. Let's try. Let's work. མནོ་བསམ་བཏང་མ་ཤེས་པ་ཅིན་མནོ་བསམ་བཏང་ཤེསཔ་བཟོ་ནི་གི་ཐབས་ཤེས་ང་བཅས་ཀྱིས་སྟོན་གེ། We don't claim to be experts, but we want to help you. We want to help you. So if people are dependent on སྨྱོ་རྫས་དང་ཨ་ནི་ཨིན་པ་ཅིན, please let us know. གོ་ཡི། ཁྱེད་ག་ར, are you willing to do this much? ཨ་ནེམ་ཅིག་ཁྱེད་ཆ་ཁྱབ་ཀྱིས་འབད་བྱིན་ད། Make your stay here meaningful. Always be careful. Think what is good, what is not good, why have you come here? ཨ་ནི་མནོ་བསམ་འདི་དུས་རྒྱུན་དུ་མནོ་བསམ་བཏང་པ་ཅིན, you will do only what is appropriate, you will do only what is necessary, you will do only what is important and required. You will not do anything that is not important, not appropriate, not necessary. When you do what is important, what is necessary, what is required, what is appropriate, ཧ་གོ་ཡི་ག། Very important. ད་རིག་གཞུང་མཐོ་རིམ་སློབ་གྲྭ་ནང་ལས་ལྷོད་པའི་སྒང་ལས་ང་བཅས་མནོ་བསམ་བཏང་ཐངས་ར་མ་འདྲཝ་ཅིག་སྦེ། བློ་སླབ་ཐངས་ར་མ་འདྲཝ་ཅིག་སྦེ། གོ་ཡི་ག། ད་ལན་མི་འདི་ཚུ་གིས་མནོ་དགོ། ཝའི་ཨ་ནི་བུམོ་འདི་ཨ་ནི་བུཚ་འདི་ཧེ་མ་ནཱ་ལས་འགྱོཝ་ད་ཨ་ནི་སྦེ་མེད། ད་འདི་ཁོ་གིས་མནོ་བསམ་ཡང་སོ་སོ་བློ་ཡང་སོ་སོ་ཅིག་སླབ་ནི་འདུག་ཟེར་བ་ཅིན, they will bow down to you.